ཟེར་དྲུག་འབད་མི་གི་ལམ་འདི་ཚུ་གསལ་དོ་སྨ་རེ། ལབ་ཙི་ཞུ་བས། ལབ་ཙི་ནི་མིན་འདུག་པས། महाकाया समृद्धि। ཏེ་ད་རེས་ག་ཏེ་སྨོ་སར། ང་བཅས་མི་དག་པ་ཅིག་ད་རེས་ཡར་གདོང་དཀར་ལ་གི་ཕར་ལམ་ཅིག་ཡོད་པས། ཡར་ལས་མར་ཕར་ཁ་འདི་ཕར་ཁ་ནང་འགྱོ་ས་གི་ཡར་གྱི་ཚལ་མ་གནམ་མེད་ས་མེད་སྟུག་པ་སྦེ་སྤུངས་སྦེ་ཟིག་གི་ག་ར་བང་སྟེ་གི་སྦེ་ག་ར་ཨ་ནི་ཆརཔ་གིས་སྦང་བཟུམ་སྦེ་སོང་པས་ཟེར། དེ་ལས་ལམ་ཡང་མ་ཐལ་སྦེ་འབད་དེ་ལས་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་འདུག་ཟེར། ཨ་ནི་གི་སྦེ་ལགཔ་ཅིག་འཁྱིད་སྦེ་མི་དག་པ་ཅིག་ད་ལགཔ་ཟེར་སྟབས་བདེ་འབད་རུང་མི་དག་པ་ཅིག་ང་བཅས་ར་ཞབས་ཏོག་གི་ཐོག་ལས་སྦེ་ཡར་ཞབས་ཏོག་ཞུ་བར་འགྱོ་དོ་ཟེར་ཞུ་དོ་ལགས། ལགས་སོ། སྐུ་གཟུགས་བཟང་པོ་ཡང་བསྐྱར་དུ། ནཱ་ལྟདམོ་གཟིགས་གནང་མི་ཆ་ཁྱབ་ལུ་ལོག་སྟེ་ར་ལྟདམོ་གཟིགས་འབུལ་ཕུལ་བར་བཅར་ཡི་ཟེར་ཞུ་དོ་ལགས། དེ་འབད་ནི་འདི་གིས་ཏེ་ད་རེས་ཀྱི་མཐོང་སྣང་འདི་འབད་བ་འདྲཝ་ཅིག་འབད་བ་ཅིན་གདོང་དཀར་ལ་ལས་སྦེ་ཏེ་ཕར་པདྨ་རི་ཁ་ཐུག་འགྱོ་ས་གི་ལམ་འདི་ག་ར་ཏེ་ཧོད་དུ་དང་ཤིང་འདི་ཚུ་གིས་བསུབས་ཏེ་ཡོད་མི་ཆ་ཁྱབ་ག་ར་ཧིང་སངས་ས་སྦེ་སེལ་ནི་གི་དོན་ལུ་ཁོང་གཞོནམ་གསུམ་དང་ང་བཅས་དང་ང་བཅས་མི་བཞི་གིས་སྦེ་ནཱ་ལུ་བཅའ་མར་གཏོགས་པར་འོང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ནཱ་ལས་ཕར་འགྱོ་མི་གི་མི་ཆེ་འབྲིང་ཆུང་གསུམ་ག་དང་ག་ར་བྱོན་ཏེ་འབད་ཟེར་ཅི་རུང་ཏེ་ལམ་འདི་ཧིང་སངས་ས་སྦེ་སེལ་ཏེ་སྦེ་བཞགཔ་འདྲཝ་ཅིག་འབད་བ་ཅིན་ག་ར་ལུ་ཕན་པ་བརྒྱ་ཆ་ལས་བརྒྱ་སྦེ་འབྱུང་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ལགས། ད་ལམ་གྱི་གནས་སྟངས་ཀྱི་མཐོང་སྣང་ཅིག་ཕུལ་འགྱོ་ཅིག་འབད་བ་ཅིན་ད་ལྟོ་བཟུམ་ཅིག་འབད་བ་ཅིན་ད་ནཱ་ལས་ཕར་གསལ་ར་མ་གསལ་ལགས། ད་གསལ་ཏེ་འགྱོ་ཡི་ག་ར་ཡོད། གོ་རིམ་བཞིན་དུ་སྦེ་ཁོང་ཞུ་མི་གསུམ་གྱིས་ཡར་ལས་འོང་དོ་ལགས། ཏེ་ང་གིས་མཐོང་སྣང་ཅིག་ནཱ་ལས་ཕར་ཕུལ་ནི་སྦེ་བཅར་དོ། ཏེ་ཨ་ནི་མཐོང་སྣང་འདི་ཨ་ནི་སྦེ་འདུག་ལགས། ཏེ་ལམ་འདི་ཚུ་གནམ་མེད་ས་མེད་ཕར་དང་ཚུར་ལས་ག་ར་ཚལ་མ་གིས་སྒྲིང་སྒྲི་སྦེ་ར་ཤུགས་ར་སྤུབས་སྦེ་ཏེ་འདི་ནཱ་ལས་ཕར་ཏེ་གནམ་བྱཱར་འབད་བའི་སྐབས་སུ་ལུ་ཏེ་ཆརཔ་གིས་གཟིབ་སྟེ་གི་སྦེ་ག་ར་ང་བཅས་ཏེ་ནཱ་ལས་ཕར་རྒྱབ་ཁ་ལུ་ཁུར་ཆ་ཐལ་ཚད་ཅིག་འབག་ནི་ཡོད་ས་འདི་གུ་ལུ་ཏེ་གོ་ལ་ག་ར་ཏེ་ཨ་ནི་ཧོད་དུ་གི་ཆུ་གིས་གཟིབ་འདི་ཚུ་གིས་ཆུ་སྦང་འབད་བའི་སྒང་ལས་ཁུར་ཆ་ཐལ་ཚད་ཅིག་ཡོད་པའི་གུ་ལུ་གོ་ལ་འདི་ཚུ་ཡང་ག་ར་ཧེང་སྐལ་ལྗིད་དྲགས་འབད་བའི་སྒང་ལས་ཏེ་ལམ་འགྱོ་ནི་ལུ་ཡང་དཀའ་ངལ་ཏེ་ཤུགས་སྦེ་ར་ཐོན་ནི་ཨིན་མས་ཟེར་མནོ་སྟེ་ཨིན་ཟེར་ཞུ་དོ། དེ་འབདཝ་ལས་བརྟེན་ཏེ་གི་སྦེ་ནཱ་ལས་ཕར་འགྱོ་མི་ཁུར་ཆ་འབག་སྟེ་སྦེ་འགྱོ་མི་གནས་སྐོརཔ་ཆོས་སྐོརཔ་འདི་ཚུ་ག་ར་འབད་ཟེར་ཞུ་རུང་ཡང་ཏེ་དཀའ་ངལ་དང་སྟབས་མ་བདེཝ་མི་ཐོན་ནི་གི་དོན་ལུ་ཨིན་ཟེར་ཞུ་དོ་ལགས། ལགས་སོ། ད་ཧ་ལམ་ལཱ་འདི་ཚུ་ཡང་འཇམ་ས་བསྐྱེད་དོ། ཏེ་ད་ལྟོ་འབད་བ་ཅིན་ཉི་མ་གི་ལྟོ་འདི་ཨིན། ཏེ་ཉི་མ་གི་ལྟོ་གི་གྲོགས་རམ་འདི་འབདཝ་འདྲཝ་ཅིག་འབད་བ་ཅིན་ཨ་ཞིམ་འཕྲིན་ལས་ཆོས་སྒྲོན་དང་ཨའུ་བསམ་གྲུབ་ཀྱི་ཁ་ཐུག་ལས་སྦེ་ལྟོ་འདི་མ་བཏུབ་བཏུབ་སྦེ་ཕྱོགས་སྒྲིག་བཀོད་དེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཁོ་གཞོནམ་གསུམ་ཡང་ལྟོ་འདི་ཤུགས་སྦེ་ར་བཀོད་དེ་འོང་། ཏེ་ད་ལྟོ་ཉི་མ་གི་ལྟོ་ཟེར་སླབ་སྟེ་འབད་རུང་ཧ་ལམ་ཏེ་ད་ཆུ་ཚོད་3་ཡང་བྱོན་སོང་ནུག། ཉི་མ་གི་ལྟོ་སླབ་ན་ཕྱི་རུ་གི་ལྟོ་སླབ་ན་འདི་ང་གིས་ཏན་ཏན་ཞུ་མི་ཤེས་པས། ཨིན་རུང་ཁོང་ལྟོ་འདི་མ་བཏུབ་བཏུབ་སྦེ་ཕོཝ་འགྲངས་འགྲངས་ལས་ཕོཝ་རྒྱས་རྒྱས་ལས་ཟ་བཅུག་གེ་ནོ། ད་འབདན་ང་བཅས་བཞི་གི་ཕོཝ་འདི་ཕུཊ་བོལ་པམ་རྐྱབ་སྟེ་ར་རྐྱབ་སྟེ་དབུགས་ཡར་དང་མར་བཏང་ལེན་འབད་ས་གི་ས་གོ་ཡང་མ་ཤེས་པར་ལྟོ་འདི་ཚུ་མ་བཏུབ་བཏུབ་སྦེ་ཡར་ལས་མར་ལྟེ་བའི་ཚ་བའི་མཐའ་མ་ཏེ་ཁ་ཡར་ལྟ་མཛད་པའི་སྐབས་སུ་ལུ་བུང་ཡར་དང་མར་ལེན་ནི་ལུ་དཀའ་ངལ་ཐོན་དོ་ཟེར་ཞུ་ནི་ལགས། ཏེ་ཨིན་རུང་ཡང་ནཱ་ལས་ཕར་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་ལམ་འདི་ཚུ་ག་དེ་སྦེ་སེལ་ནུག་ག་བལྟ་ཡི་བལྟ་ཡི་ར་འདི་ཚུ་ཅོག་ཁར་རྐྱབ་ཅི་ར་འབག་འགྱོ་དོ་ཟེར་ཞུ་ནི་ལགས། ཏེ་མ་བཏུབ་མི་ཆ་ཁྱབ་ད་ལྟོ་ཤ་ར་ར་ལཱ་ལུ་མ་བལྟ་སྤུས་ཚད་ལུ་བལྟ་སྤུས་ཚད་ལུ་མ་བལྟ་ལཱ་ཤུལ་ལུ་བལྟ་ཟེར་སླབ་དོ་བཟུམ་སྦེ་ད་འབདན་ནཱ་ལས་ཕར་ད་ཅི་འབད་མི་གི་ལཱ་དང་ད་ལྟོ་འབད་མི་གི་ལཱ་འདི་གི་ཁྱད་པར་འདི་ཚུ་ནཱ་ལས་ཕར་བསྟན་དོ་ཟེར་ཞུ་ནི་ལགས། ད་ཧིང་སངས་ས་ཨ་ནེ་སྦེ་བཟོ་ཡི་སྨོ་ཤིག་ལགས། ད་ཅི་འབདཝ་འདྲཝ་ཅིག་འབད་བ་ཅིན་ཨ་ནེ་སྦེ་འདུག་ལགས། ད་ཨ་ནི་བཟུམ་མའི་མི་གི་ལམ་འདི་ཚུ་ད་ལྟོ་འབད་བ་ཅིན་ཨ་ནེ་སྦེ་བཟོ་ཡི་ཟེར་ཞུ་ནི། ག་དེ་སྦེ་འདུག་ལགས། ཏེ་ང་བཅས་བཞི་གིས་འབད་མི་ལཱ་འདི་ལུ་དེ་ལས་བཏུབ་མ་བཏུབ་ཡིད་ཆེས་དང་ངལ་རངས་དེ་ལས་ལེགས་བཅོས་དང་བསམ་འཆར་ག་ཅི་ར་གསུང་ནི་ཡོད་དེ་འབད་ཟེར་ཅི་རུང་ཀ་མེནཊ་སེཀ་ཤཱན་ནང་བྱོན་ཏེ་གི་སྦེ་ཏེ་ཀ་མེནཊ་མཛད་དེ་གི་སྦེ་བཀའ་དྲིན་བསྐྱང་གནང་། དེ་སྦེ་ཀ་མེནཊ་མཛདཔ་འདྲཝ་ཅིག་འབད་བ་ཅིན་ལོག་ཤུལ་ལས་ང་བཅས་ཀྱིས་ཏེ་གྲོགས་རམ་དང་ཏེ་ཞབས་ཏོག་ག་ཅི་ར་ཞུ་ནི་ཡོད་དེ་འབད་ཟེར་ཅི་རུང་ཏེ་སྙིང་སྟོབས་སྦོམ་སྦེ་ར་ཐོབ་ཚུགས་ནི་མས་ཟེར་ཞུ་ནི། ད་ད་རིས་ཁྱོད་གཞོནམ་གསུམ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། གཅིག་ཁར་དཔྱེ་གཏམ་ལས་ཡང་བསམ་པ་ངན་ན་ས་དང་ལམ་ཡང་ངན། བསམ་པ་བཟང་ན་ས་དང་ལམ་ཡང་བཟང་ཟེར་སླབ་དོ་བཟུམ་སྦེ་ཏེ་ད་ཁྱོད་གསུམ་ཡང་གནམ་མེད་ས་མེད་ཏེ་ལམ་འབྲས་ལེགས་ཤོམ་སྦེ་བྱུང་ཟེར་ཞུ་ནི། ངེའི་ཁ་ཐུག་ལས་ད་རིས་ཀྱི་ཉིནམ་འདི་ལུ་ཏེ་ད་དགའཝ་ཕུན་སུམ་ཚོགས་པའི་གི་ཐོག་ལས་སྦེ་བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། Like, comment, share, subscribe.